བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལཝ་ད་གཅིག་ཁར་ད་རེས་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་གིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་འགྲོ་འགྲུལ་བཀག་དམ་འབད་དེ་ཡོད་པའི་ས་གནས་ཚུ་ནང་ལུ་ཆིབས་བསྒྱུར་གནང་བའི་སྒང་ར་འདུག། རྒྱལ་ཁབ་ནང་འཁོད་ཀྱི་སློབ་རིམ་བརྒྱད་པ་མན་ཆད་འབད་མི་སློབ་ཕྲུག་ཚུ་དུས་ཅི་སྤྱི་ཟླ་བཞི་པའི་ཟླཝ་ཕྱེད་ལས་བརྒལ་སློབ་གྲྭ་ནང་ལུ་བཀུག་མི་ཚུགས་ནི་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་མདོ་ཆེན་གྱི་གོ་གནས་འཆང་མི་59གི་གླ་ལས་བརྒྱ་ཆ་30གིས་དགོས་མཁོའི་དམིགས་དོན་ཚུ་སྒྲུབ་མ་ཚུགས་པར་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་འདས་པའི་ཟླཝ་གི་སྤྱི་ཚེས་23ལས་འགྲོ་འགྲུལ་བཀག་དམ་འབད་དེ་ཡོད་པའི་ས་གནས་ཚུ་ནང་ཆིབས་བསྒྱུར་གནང་བའི་སྒང་ར་ཡོད་མི་དང་འབྲེལ་གཟའ་ཉིམ་གི་ཚེ་ཕུན་ཚོགས་གླིང་ལུ་ཕེབས་གནང་ཡི། ཏེ་མི་དབང་མཆོག་གི་ཕྱག་ཞུ་སྟེ་བློན་ཆེན་ཡོདཔ་ཨིན་མས། མི་དབང་མཆོག་གིས་ཕུན་ཚོགས་གླིང་ལུ་བཞུགས་པའི་རིང་ལྷོ་ཕྱོགས་ཀོ་བིཌ་19གི་ལས་བྱེད་ཚོགས་ཆུང་དང་གཅིག་ཁར་ཞལ་འཛོམས་ཚུ་ཚོགས་གནང་ཡོདཔ་མ་ཚད་ཁྲོམ་ཁར་གཟིགས་ཞིབ་གནང་སྟེ་དགོས་མཁོའི་ཅ་རྣམ་ཚུ་ཉོ་ཚོང་རྐྱབ་པར་འོང་མི་ཚུ་དང་གཅིག་ཁར་ཕྱད་གནང་ནུག། ཏེ་ཕུན་ཚོགས་གླིང་ལུ་འདས་པའི་ཟླཝ་གཅིག་གི་སྤྱི་ཚེས་15ལས་འགྲོ་འགྲུལ་བཀག་དམ་འབད་དེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་ཕུན་ཚོགས་གླིང་ལུ་མ་བྱོན་པའི་ཧེ་མ་བསམ་གྲུབ་ལྗོངས་མཁར་ལས་ངང་ལམ་ལུ་བྱོན་ཏེ་ངང་ལམ་གྱི་ཀོ་བིཌ་19ལས་བྱེད་ཚོགས་ཆུང་ལུ་མཇལ་འཕྲད་གནང་ཡི། ཏེ་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་འབུབ་ཚུ་མགྱོགས་སུ་ཅིག་སྦེ་ཆད་འགྱོ་དོ་ཡོདཔ་མ་ཚད་ཚད་འཛིན་འབད་ནི་ནང་ཡང་ལཱ་ཁག་ཡོད་མི་ལུ་བརྟེན་མི་དབང་མཆོག་གིས་ནད་གཞི་འདི་ཆད་འགྱོ་ནི་ལས་མར་ཕབ་འབད་ནི་དང་ཚབས་ཆེན་སྦེ་ན་ནི་ལས་ཉེན་སྲུང་འབད་ནི་གི་དོན་ལུ་སྨན་ཁབ་ཚུ་བཙུགས་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། མི་དབང་མངའ་ཞབས་མཆོག་གིས་ལས་བྱེད་ཚོགས་ཆུང་གི་སྡེ་ཚན་ཚུ་ལུ་མི་ཚུ་སྨན་ཁབ་རྐྱབ་ནི་ནང་སེམས་ཤུགས་བྱིན་ཏེ་ར་བཞག་དགོ་པའི་དྲན་སྐུལ་ཚུ་གནང་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གཞུང་གིས་རྒྱལ་ཁབ་ནང་འཁོད་ཀྱི་སློབ་རིམ་བརྒྱད་པ་མན་ཆད་འབད་མི་སློབ་ཕྲུག་ཚུ་དུས་ཅི་སྤྱི་ཟླ་བཞི་པའི་ཟླཝ་ཕྱེད་ལས་བརྒལ་སློབ་གྲྭ་ནང་ལུ་བཀུག་མི་ཚུགས་ནི་མས་ཟེར་ཨིན་མས། དེ་ཡང་འཕྲལ་ཁམས་ཅིག་ཁར་བློན་ཆེན་བློ་གྲོས་ཚེ་རིང་གིས་རྒྱལ་ཡོངས་ལུ་གསུང་བཤད་གནང་བའི་སྐབས་དུས་ཚོད་དེ་ཅིག་གི་ནང་འཁོད་ལོ་5ལས་11ཚུན་ཚོད་ཀྱི་སློབ་ཕྲུག་ཚུ་ལུ་ནད་གཞི་ཀོ་བིཌ་19བཀག་ཐབས་ཀྱི་སྨན་ཁབ་ཚངམ་སྦེ་རྐྱབ་ཚར་འོང་ཟེར་གསུངས་ཡི། ཏེ་ལོ་ཚད་དེ་ནང་འབད་མི་སློབ་ཕྲུག་ཚུ་ལུ་སྨན་ཁབ་དེ་ཡང་སྤྱི་ཟླ་གསུམ་པའི་སྤྱི་ཚེས་10ལས་འགོ་བཙུགས་ཏེ་རྐྱབ་ནི་ཨིན་མས། དེ་དང་གཅིག་ཁར་ཤེས་རིག་ལྷན་ཁག་གིས་སློབ་ཕྲུག་ཚུ་ཁབ་རྐྱབ་ཚར་བའི་ཤུལ་སློབ་གྲྭ་སྒོ་ཕྱེ་ནི་གི་དུས་ཚོད་གཏན་འཁེལ་བཟོ་དོ་ཡོདཔ་ལས་འཕྲལ་མགྱོགས་ར་གསལ་བསྒྲགས་འབད་ནི་སྦེ་འདུག། ཨིན་རུང་ད་ལྟོ་ལྷན་ཁག་གིས་སློབ་རིམ་དགུ་པ་ཡན་ཆད་ཀྱི་སློབ་ཕྲུག་ཚུ་སྤྱི་ཟླ་གསུམ་པའི་ཟླཝ་ཕྱེད་ལས་བཀུག་ནི་སྦེ་ཡོདཔ་ཨིན་མས། ཨིན་ཟླ་གཉིས་པའི་གི་ཨིན་ཚེས་28ལུ་ཨིན་མས། ཨ་ནི་ལུ་ང་བཅས་ཁབ་འདི་ནཱ་སྤ་རོ་ལུ་ལྷོད། ལན་ད་ལས་ཕར་ཞག་10དེ་ཅིག་ནང་འཁོད་ནང་ར་ཁབ་དང་པམ་འདི་རྐྱབ། ལན་བདུན་ཕྲག་གསུམ་དང་བཞི་གི་རྒྱབ་ལས་ཨིན་ཟླ་བཞི་པའི་གི་ཨིན་ཚེས་5་6ཅིག་ལས་ཕར་ལུ་ཁབ་ལན་ཐེངས་གཉིས་པམ་འདི་རྐྱབ་ཚར་སྦེ། ཏེ་ཁབ་ལན་ཐེངས་གཉིས་པམ་འདི་མཇུག་བསྡུ་སྟེ་གི་སྦེ་བདུན་ཕྲག་གཅིག་དེ་ཅིག་གི་རྒྱབ་ལས་འབད་བ་ཅིན་ཏེ་སློབ་གྲྭ་ཚུ་ཡང་ང་བཅས་ཀྱིས་སྒོ་ཕྱེ་ནི་གི་གོ་སྐབས་ཕུལ་ཚུགས་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ཤེས་རིག་ལྷན་ཁག་དང་ང་བཅས་ཁ་སླབ་དོ་ལགས། ཁ་སླབ་སྟེ་གི་སྦེ་གཞན་ཨིན་ན་གསུམ་མམ་གྱི་ཏེ་བདུན་ཕྲག་དང་པམ་ནང་ཏེ་སློབ་གྲྭ་ལུ་སྒོ་ཕྱེ་ནི་ཨིན་མས་ལགས། ད་ཨ་ནི་ང་བཅས་ཀྱིས་ད་རེས་ཕར་ཕུད་རྐྱབ་སྟེ་གི་སྦེ་ཏེ་ཨིན་ཟླ་བཞི་པའི་གི་ཟླཝ་ཕྱེད་གོ་ཆ་ལས་ཕར་ཨེ་པི་རིལ་མིཌ་ནང་ལུ་ད་ཨ་ནི་སྦེ་ང་བཅས་ཀྱིས་ཨ་ལུ་ཚུ་ཁབ་རྐྱབ། ཁབ་ཀྱི་བཅུད་འདི་གཟུགས་ཁ་ལུ་ཐོབ་སྦེ་བདུན་ཕྲག་གཅིག་དེ་ཅིག་གི་རྒྱབ་ལས་ཁབ་ལན་ཐེངས་གཉིས་པམ་འདི་རྐྱབ་ཚར་གྱི་བདུན་ཕྲག་གཅིག་དེ་ཅིག་གི་རྒྱབ་ལས་སྦེ་སྒོ་ཕྱེ་བ་ཅིན། དབང་འདུས་ཕོ་བྲང་བ་འཇོ་ཁྲོམ་ཁར་སྡོད་མི་ཚུ་འགྲོ་འགྲུལ་བཀག་དམ་འབད་དེ་ཡོད་རུང་མི་སྡེ་ནང་ལས་ནད་གཞི་ཀོ་བིཌ་19ཐོབ་མི་ཡར་སེང་འགྱོ་དོ་ཡོདཔ་ལས་ཚ་གྱང་ལང་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་ད་ལས་ཕར་ནད་ཡམས་ལས་བྱེད་ཚོགས་ཆུང་གིས་ནད་གཞི་བཀག་ནི་གི་དོན་ལུ་ཐབས་ལམ་ཚུ་སྟོན་དགོཔ་སྦེ་ཨིན་མས། བ་འཇོ་ཁྲོམ་འདི་ཚད་གཞི་དམརཔོ་སྦེ་ངོས་འཛིན་འབད་དེ་ད་རེས་འབདཝ་ད་ཟླཝ་ཡང་ལྷག་དོ་ཡོདཔ་ཨིན་མས། ཨིན་རུང་ས་གནས་ནང་ལུ་མི་མང་བརྟག་དཔྱད་འབད་བའི་ཤུལ་རྫོང་ཁག་ནད་ཡམས་ལས་བྱེད་ཚོགས་ཆུང་གིས་གཟའ་མིག་དམར་ལས་མི་ཚུ་ས་གོ་དབྱེ་ཁག་བཟོ་སྟེ་ཡོད་མི་ནང་ལུ་འགྲོ་འགྲུལ་བཀག་དམ་འབད་མི་འདི་དུམ་གྲ་ཅིག་ཡངས་ཆག་འབད་དེ་འབད་འདུག། དེ་ཡང་ཁྱིམ་གཙོ་བོ་རེ་ནང་ལས་མི་རེ་དུས་ཡུན་ཆུ་ཚོད་3གྱི་རིང་ལུ་རང་སོའི་ས་གོ་ནང་ལུ་ངོས་འཛིན་འབད་དེ་ཡོད་པའི་ཚོང་ཁང་ཚུ་ནང་ལུ་ཉོ་ཚོང་རྐྱབ་པར་འགྱོ་ཆོགཔ་སྦེ་ཨིན་མས། ཨིན་རུང་མི་ཚུ་གིས་འགྲོ་འགྲུལ་བཀག་དམ་འབད་མི་འདི་ཡུན་རིངམོ་སྦེ་འགྱོ་བའི་ཚ་གྱང་ཡོདཔ་སྦེ་བཤད་ཅི། ད་ང་བཅས་ཚོང་རྐྱབ་མི་ལགས་ད་ཚོང་འབྲེལ་གྱི་འོག་ལས་རེ་སྦེ་སྡོད་མི་མི་སེར་འདི་ཚུ་ད་ང་བཅས་བ་འཇོ་གི་འོག་ལུ་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཨ་ནི་འདི་ད་ག་དེ་སྦེ་འགྱོ་བཏུབ་འགྱོ་འོང་ག་ཟེར་ད་ཨ་ནི་ཚ་གྱང་སྦོམ་ར་ཨ་ནི་ལང་སྟེ་ཡོད་ཟེར་ཞུ་ནི་ཨིན་ལགས། འགྲོ་འགྲུལ་བཀག་དམ་འབད་དེ་ཟླཝ་ལྷག་ཅི་ལགས། ཏེ་ཨ་ནི་འབད་ནི་འདི་གིས་ ཏེ་ད་ང་བཅས་ཀྱི་ལས་བྱེད་ཚོགས་ཆུང་གི་ཁ་ཐུག་ལས་ག་ཅི་ར་ཚར་ཅིག་བརྩམ་དོ་ག་ཨ་ནི་འབྲེལ་བ་ཆུང་ཀུ་ཅིག་བཀོད་ནི་སྦེ་ཨིན་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་མི་སྡེ་ནང་ལས་གནམ་མེད་ས་མེད་ཐོན་ཐོན་ས་ར་ཡོད་ཟེར་ཞུ་དོ་ལགས། ད་ག་དེ་སྦེ་འབདཝ་དྲག་ག་ཏེ་ག་དེ་སྦེ་ཨིན་ན་ག་ཅི་གནམ་མེད་ས་མེད་མགུ་འཐོམས་ཏེ་ཡོད་ཟེར་ཞུ་དོ་ལགས། ད་འགྲོ་འགྲུལ་བཀག་དམ་འདི་ཡུན་རིངམོ་སྦེ་ར་ཡར་སོང་པ་ཅིན་ཏེ་ད་ཨ་ནི་ཁྱིམ་གྱི་སྐྱིད་ར་འདི་ཚུ་ཡང་ག་དེ་སྦེ་བཏབ་ཚུགས་ག་ཟེར་ཚ་གྱང་དང་གཅིག་ཁར་ལུ་ཏེ་ད་གཉིས་པ་སོངམ་ད་ལུ་ཨིན་ཀམ་ཊེགསི་འདི་ཨིན་མས་ལགས། ཨིན་ཀམ་ཊེགསི་འདི་ད་ཡོངས་འབྲེལ་ནང་ལས་ཕར་ད་ནངས་པ་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཏེ་ད་དུས་ཚོད་ཁར་བཏབ་མ་ཚུགས་པ་ཅིན་ཟེར་ད་དུས་ཚོད་ཚང་རན་འདུག་ལགས། དབྱིན་ཟླ་གསུམ་པ་ཚེསཔ་ཅིག་ཏེ་ད་ང་བཅས་ར་ཉི་ཟླ་གི་ཕའིན་འདི་ཕོགཔ་ཨིན། ཏེ་དེ་བཀལ་ནི་ཨིན་ཟེར་དེ་སྦེ་ར་ཐོནམ་ཨིན་པས། पैसा रुपियाँहरू सक्दै जाँदैछ। सबै ཏི་རུ་ས་བཞག་མི་ཚུ་ཡང་བཟོ་སོ་ཡི། དེ་ནང་དོན་གཉེར་ལས་སྒེར་སྡེ་ནང་ལུ་ལཱ་འབད་མི་ཚུ་ཁྱིམ་གྱི་ཁང་གླ་སྤྲོད་མ་ཚུགས་པར་ལཱ་ཁག་བཏང་སྟེ་སྦེ་འདུག། ཏེ་ཨ་ལུ་ཚུ་ཡང་སློབ་གྲྭ་ནང་འགྱོ་ནི་གི་དུས་ཚོད་རན་ཏེ་ཡོདཔ་ལས་ཚ་གྱང་སྦོམ་སྦེ་ལངས་ཏེ་ཡོད། पर्ने हो भन्ने अब मनमा चिन्ता धेरै लागिरहेछ। ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་རྫོང་ཁག་དེ་ནང་ནད་གཞི་ཐོབ་མི་ཡར་སེང་འགྱོ་མི་དེ་ཡང་ནད་གཞི་བརྟག་དཔྱད་འབད་མི་ལངམ་སྦེ་མེད་མི་དང་མི་ཚུ་གིས་གསོ་བའི་སྒྲིག་གཞི་ལུ་མ་གནས་མི་དེ་ལས་མི་མང་བརྟག་དཔྱད་འབད་ས་ལས་ནད་གཞི་ཐོབ་མི་དེ་གིས་ཨིནམ་སྦེ་བཤད་ཅི། དེ་དང་གཅིག་ཁར་ད་རིས་ནངས་པ་གཡུས་སྒོ་ཚུ་ནང་ལས་ཕར་ཡང་ནད་གཞི་ཐོབ་མི་ལེ་ཤ་ཐོན་ཏེ་སྦེ་འདུག། ཏེ་རྫོང་ཁག་ནད་ཡམས་ལས་བྱེད་ཚོགས་ཆུང་གིས་སླབ་མིའི་ནང་མི་སྡེ་ནང་ལས་ནད་གཞི་ཐོབ་མི་ལེ་ཤ་ཐོན་མི་དེ་ཚ་གྱང་ཡོད་དེ་འབད་རུང་ཁོང་གི་ཁ་ཐུག་ལས་ནད་གཞི་གི་བརྟག་དཔྱད་ཚུ་འབདཝ་འབད་ས་ར་ཡོད་ཟེར་ཨིན་མས། ད་རུང་ཚོགས་ཆུང་གིས་འབད་བ་ཅིན་ནད་གཞི་མཆེད་འགྱོ་མི་དེ་བཀག་ནི་གི་དོན་ལུ་མི་མང་བརྟག་དཔྱད་དང་གཞན་མི་ཐབས་ལམ་ཚུ་སྟོན་འོང་ཟེར་བཤད་ཅི། ཏེ་མདང་ཞག་སྤྱི་ཟླ་དང་པའི་སྤྱི་ཚེས་16ལུ་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ནང་ལས་འགོ་དང་པ་མི་སྡེ་ནང་ལས་ནད་གཞི་མཆེད་འགྱོ་བའི་ཤུལ་ད་ལྟོ་ཚུན་ཚོད་དབང་འདུས་ཕོ་བྲང་ལུ་ནད་གཞི་ཐོབ་མི་བསྡོམས་1200ལྷགཔ་ཅིག་ཐོན་ཏེ་སྦེ་འདུག། དེ་ནང་ལས་ནད་གཞི་ཐོབ་མི་600དེ་ཅིག་མ་དྲག་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། དབང་འདུས་ཕོ་བྲང་ལུ་མི་སྡེ་ནང་ལས་ནད་གཞི་ཀོ་བིཌ་19ཐོབ་མི་མང་སུ་ཐོན་དོ་ཡོདཔ་ལས་ནད་གཞི་ཐོབ་མི་ནདཔ་ཚུ་བདག་འཛིན་འཐབ་སྟེ་སྨན་བཅོས་འབད་ནི་གི་དོན་ལུ་མི་སྡེ་གིས་ནདཔ་ལོགས་སུ་སྦེ་བཞག་སའི་མཐུན་རྐྱེན་ཚུ་ལག་ལེན་འཐབ་ནི་འགོ་བཙུགས་ཏེ་སྦེ་འདུག། ཏེ་གཟའ་ལྷགཔ་ཚུན་ཚོད་རྫོང་ཁག་དེ་ནང་ལུ་ནདཔ་ལོགས་སུ་སྦེ་བཞག་སའི་ས་གོ་ནང་ལུ་ནདཔ་700ལྷགཔ་ཅིག་ཡོད་ས་ལས་ནདཔ་260ལྷགཔ་ཅིག་མི་སྡེ་གིས་ནདཔ་ལོགས་སུ་སྦེ་བཞག་སའི་ལྟེ་བ་ཚུ་ནང་ལས་ཕར་བཞག་སྟེ་སྦེ་འདུག། མི་སྡེ་ནང་ལུ་ནདཔ་ལོགས་སུ་སྦེ་བཞག་སའི་ས་གོ་ཚུ་ཡང་རུ་སྦིས་ས་རྒེད་འོག་གི་བང་སྟོད་ཁ་དང་ཨ་ཐང་རྒེད་འོག་ནང་ལུ་ཡོད་པའི་ཕེ་ཏ་ཁ་སློབ་གྲྭ་ཆུང་བ་དང་བྱ་རོག་སྒང་དེ་ལས་དགའ་སེང་ཚོགས་སྒོམ་ལུ་ལ་བ་ཁ་དང་དར་དཀར་རྒེད་འོག་ནང་ལུ་ཨིན་པ་ཅིན་བ་སོ་ཆུ་ལུ་ཨིན་མས། ཏེ་ལུང་ཕྱོགས་ནད་ཡམས་ལས་བྱེད་ཚོགས་ཆུང་དང་འཁྲིལ་བ་ཅིན་མི་སྡེ་ཚུ་ནང་ལས་མི་བརྒྱ་ཆ་40དེ་རེ་ལུ་ནད་གཞི་ཐོབ་སྟེ་སྦེ་འདུག། ཨིན་རུང་མི་སྡེ་གིས་ནདཔ་ལོགས་སུ་སྦེ་བཞག་སའི་ས་གོ་ཚུ་ནང་ལུ་ནདཔ་བཞག་མི་ཚུ་ཡང་ནད་རྟགས་ག་ནི་ཡང་མ་སྟོན་པར་ཡོད་མི་ཚུ་ཨིནམ་སྦེ་བཤད་ཅི། ད་རུང་ལས་བྱེད་ཚོགས་ཆུང་དང་འཁྲིལ་བ་ཅིན་མི་སྡེ་གིས་ནདཔ་ལོགས་སུ་སྦེ་བཞག་སའི་ལྟེ་བ་ཚུ་ཡང་ནད་གཞི་ཐོབ་མི་མང་ཤོས་ཅིག་ར་ཁྱིམ་ནང་ལུ་ལཱ་གཡོག་འབད་མི་དང་ནོར་སེམས་ཅན་ཚུ་བལྟ་མི་མེདཔ་ལས་ཁོང་ཆ་ཁྱབ་ཀྱིས་སེལ་ཞུ་འབད་མི་དང་འཁྲིལ་ཏེ་གཞི་བཙུགས་འབད་ཡི་ཟེར་བཤད་ཅི། ཨིན་རུང་མི་སྡེ་གིས་ནདཔ་ལོགས་སུ་སྦེ་བཞག་སའི་ལྟེ་བ་རེའི་ནང་ལུ་གློ་བུར་གསོ་བའི་ཞབས་ཏོག་གི་དོན་ལས་གསོ་བའི་ལཱ་འབད་མི་དང་སྨན་ཚུ་གྲ་སྒྲིག་སྦེ་བཙུགས་ཏེ་ཡོད་ཟེར་ཨིན་པས། ཏེ་ལས་བྱེད་ཚོགས་ཆུང་གིས་བཀོད་མི་ནང་ནད་གཞི་མཆེད་འགྱོ་ནི་ལས་བཀག་ནི་གི་དོན་ལུ་མི་ཚུ་ཕར་ཚུར་འགྱོ་མི་འགྱོ་ལྟ་རྟོག་འབད་ནི་གི་དོན་ལས་ཐོན་སྒོ་དང་འཛུལ་སྒོ་ཚུ་ནང་ལས་ཕར་སྲུང་རྒྱབ་ཚུ་ཡང་མ་ལང་ལངམ་སྦེ་ར་བཙུགས་ཏེ་ཡོད་ཟེར་ཨིན་པས། དེ་བཟུམ་སྦེ་ལུང་ཕྱོགས་ནད་ཡམས་ལས་བྱེད་ཚོགས་ཆུང་དང་འཁྲིལ་བ་ཅིན་ཧེ་མ་ལས་ནད་གཞི་གཞན་ཡོད་མི་དང་ཨ་ལུ་མ་སྐྱེས་དེ་ལས་མི་རྒན་ཤོས་དང་སྨན་ཁབ་མ་རྐྱབ་པར་ཡོད་མི་ཨ་ལོ་ཚུ་ཟ་ཁང་དང་མགྲོན་ཁྱིམ་ཚུ་ནང་ལས་ཕར་བསྐྱལ་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། གསར་སྤང་ལུ་སློབ་གྲྭ་ཆེ་བ་གཉིས་ཀྱི་ནང་ལུ་ནད་གཞི་ཀོ་བིཌ་19ཐོབ་མི་སློབ་ཕྲུག་མང་ཤོས་ཅིག་ར་ནད་གཞི་འདི་ལས་དྲག་སྟེ་ཡོདཔ་སྦེ་སློབ་གྲྭ་ནང་ལུ་སྐྱོད་ཚོགས་ཀྱི་ཆོས་རྒྱུགས་ཀྱི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ཧེ་མའི་ཟླཝ་ནང་ལུ་ཀུན་གྲུབ་སློབ་གྲྭ་ཆེ་བ་དང་གསར་སྤང་སློབ་གྲྭ་ལྟེ་བ་ནང་ལུ་སྡོད་མི་སློབ་ཕྲུག་230ལྷགཔ་ཅིག་ལུ་ནད་གཞི་ཐོབ་སྟེ་ཡོདཔ་སྦེ་འདུག། ད་རེས་ཀུན་གྲུབ་སློབ་གྲྭ་ཆེ་བའི་ནང་ལུ་ནད་གཞི་ཐོབ་མི་སློབ་ཕྲུག་146ཡོད་ས་ལས་སློབ་ཕྲུག་140དེ་ནད་གཞི་དེ་ལས་དྲག་སྟེ་སྦེ་འདུག། ཁོང་སློབ་ཕྲུག་ཚུ་ཡང་དང་ཞག་སྤྱི་ཟླ་དང་པའི་སྤྱི་ཚེས་27གྱི་ཚེ་སློབ་གྲྭའི་ཐབ་ཚང་ཅིག་ལུ་ནད་གཞི་དེ་ཐོབ་པའི་ཤུལ་མ་ཕྱིར་འགྱོ་སྟེ་ཡོདཔ་ཨིན་མས། ཏེ་སློབ་གྲྭའི་བདག་སྐྱོང་དང་འཁྲིལ་བ་ཅིན་ནད་གཞི་ཐོབ་མི་སློབ་ཕྲུག་ཚུ་ནད་ཡམས་ཀྱི་རྟགས་མཚན་ག་ནི་ཡང་མེད་པར་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁོང་ཆ་ཁྱབ་ཡང་ཆབ་གསང་གི་མཐུན་རྐྱེན་ཡོད་པའི་ཁང་མིག་ཚུ་ནང་ཟུར་བཞག་སྟེ་སྦེ་འདུག། ཏེ་ད་རེས་སློབ་གྲྭ་འདི་ནང་སློབ་ཕྲུག་152ཡོདཔ་ཨིན་མས། There is no serious illness among all these positive cases. And then, ནད་གཞི་ཐོབ་མི་ཚུ་གི་ནང་དོག་ལཱ་ཁག་སྦེ་ཡོད་མི་གཅིག་ར་མེད། ཏེ་སློབ་དཔོན་ཚུ་གིས་སློབ་ཕྲུག་ཚུ་ལུ་ཡོངས་འབྲེལ་གྱི་ཐོག་ལས་སྦེ་རྒྱབ་སྐྱོར་ཚུ་འབདཝ་འབད་ས་ར་ཡོདཔ་མ་ཚད་སློབ་ཕྲུག་ཚུ་གིས་ཡང་ཆོས་རྒྱུགས་ཀྱི་དོན་ལུ་གྲ་སྒྲིག་འབད་བའི་བསྒང་ར་ཡོད། ཏེ་ང་བཅས་ཀྱི་རེ་བ་ལུ་སྐྱོད་ཚུ་གི་ཆོས་རྒྱུགས་འདི་ལེགས་ཤོམ་སྦེ་ར་མཇུག་བསྡུ་ཚུགས་པའི་རེ་བ་བསྐྱེད་དོ། We only hope that this coming up examination will be done smoothly. ཏེ་གསར་སྤང་རྫོང་ཁག་གི་ཤེས་རིག་འགོ་དཔོན་དང་འཁྲིལ་བ་ཅིན་གསར་སྤང་སློབ་གྲྭ་ལྟེ་བའི་ནད་གཞི་ཐོབ་མི་སློབ་ཕྲུག་མང་ཤོས་ཅིག་ར་དྲག་སྟེ་ཡོདཔ་ལས་ཟུར་བཞག་ཚུ་ནང་ལས་ལོག་སློབ་གྲྭ་ནང་ལུ་ལྷོད་ཅི་ཟེར་ཨིན་མས། སློབ་གྲྭ་འདི་ནང་གི་སློབ་ཕྲུག་84ལུ་ནད་གཞི་འདི་ཡང་ཧེ་མའི་ཟླཝ་ནང་སློབ་ཕྲུག་བུམོ་ཅིག་ཚ་རིམས་སྨན་བཅོས་འབད་ས་ལུ་བརྟག་དཔྱད་འབད་བར་འགྱོ་བའི་སྐབས་ནད་གཞི་འདི་ཐོབ་སྟེ་ཡོདཔ་སྦེ་བརྟག་དཔྱད་བྱུང་བའི་ཤུལ་མ་ཐོབ་ཡོདཔ་ཨིན་མས། ཏེ་གསར་སྤང་རྫོང་ཁག་ནང་འདས་པའི་ཟླཝ་གཅིག་གི་ནང་འཁོད་མི་800ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོད་ས་ལས་400ལྷགཔ་ཅིག་འདི་དྲག་སྟེ་ཡོདཔ་ད་གཞན་མི་300དེ་ཅིག་ཟུར་བཞག་ཚུ་ནང་ལས་ཕར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ནད་གཞི་ཀོ་ཝིཌ་19ཐོན་པའི་ནམ་དུས་ལུ་མི་སེར་སྤྱིར་བཏང་ཚུ་དང་ཕྱདཔ་ད་ལུ་ནད་འབུབ་ཐོབ་མི་གི་ཉེན་ཁ་འདི་གདོང་བཟང་སྟེ་ཕྱག་ཞུ་མི་ལས་ལྷག་སྟེ་གཞན་ག་ལུ་ཡང་མེདཔ་ཨིན་མས། ཏེ་ནད་འབུབ་འདི་ལུ་གདོང་ལེན་འབད་ནི་ནང་ལྷན་ཐབས་བྱུང་ནི་གི་དོན་ལས་གདོང་ཁར་ཐོན་ཏེ་ཕྱག་ཞུ་མི་སྟོང་ཕྲག་ལས་བཅད་དེ་ཡོད་ས་ལས་གཅིག་འདི་བདེ་སྲུངཔ་ཚུ་ཨིན་མས། བདེ་སྲུངཔ་ཆ་ཁྱབ་ཀྱིས་གཡུས་ཚན་དང་ཁྲོམ་ཁ་ལས་ཕར་ཉེན་སྲུང་ལྟ་སྐོར་ཚུ་ཉིན་ནུབ་མེད་པར་འབད་དོ་ཡོདཔ་ཨིན། དེ་བཟུམ་སྦེ་མི་ཚུ་ལུ་ཞབས་ཏོག་ག་ཅི་བཟུམ་ར་བྱིན་དགོཔ་ཐོན་རུང་ཆ་རོགས་ཚུ་འབད་བར་ག་ཏེ་ཡང་བདེ་སྲུངཔ་ཚུ་ལྷོད་དོ་ཡོདཔ་ལས་ནད་ཡམས་ལུ་གདོང་ལེན་འབད་ནི་ནང་ཁོང་ཆ་ཁྱབ་མེད་ཐབས་མེདཔ་ཅིག་ལུ་འགྱུར་ཏེ་འདུག། ཨིན་རུང་ལཱ་གི་གནས་སྟངས་ལས་བརྟེན་ཏེ་ཁོང་བདེ་སྲུངཔ་ཆ་ཁྱབ་ལུ་ནད་གཞི་ཀོ་ཝིཌ་19ཡང་ཐོབ་དོ་ཡོདཔ་ཨིན་མས། ཏེ་འདས་པའི་ཟླཝ་གཅིག་གི་རིང་ལུ་གསར་སྤང་ལུ་ནད་གཞི་ཀོ་ཝིཌ་19ཐོབ་མི་800ལྷགཔ་ཅིག་ཐོན་ས་ལས་50དེ་བདེ་སྲུངཔ་ཚུ་ཨིནམ་སྦེ་ཤེས་ཅི། བདེ་སྲུངཔ་ཚུ་གི་གྲས་ལས་ནད་གཞི་ཀོ་ཝིཌ་19ཐོབ་མི་གཅིག་འདི་ཨོ་རྒྱན་ཆོས་སྒྲོན་ཨིན་རུང་ད་རེས་ཨོ་རྒྱན་འདི་ནད་གཞི་འདི་ལས་དྲག་སྟེ་སྦེ་འདུག། ད་མང་ཤོས་ར་པོ་ཟི་ཊིབ་ཨིན་མི་ཡང་ཀོ་རན་ཊིན་ཕེ་སི་ལི་ཊིས་ཀྱི་ཌི་ཨོ་ཌི་འདི་ཚུ་ཐོནམ་མས་ཟེར་ནི་ལགས། ད་ཁོང་པོ་ཟི་ཊིབ་ཐོན་མི་གནད་དོན་གཙོ་བོ་ར་ལགས་ཁོང་ཐོན་ཤོར་ཤོར་ཤེས་ཤེས་མཐོང་མཐོང་སྦེ་ཐོནམ་མས་ཟེར་ཞུ་ནི་ལགས། ད་ཕུལ་པི་པི་ཨི་གྱོན་ཏེ་འབད་རུང་ར་སེ་ནི་ཊའིཛ་འབད་དེ་འབད་རུང་ར་ད་ཌིའུ་ཊི་ས་གོ་ར་པོ་ཟི་ཊིབ་པེ་ཤེནཊ་དང་པ་རའི་མ་རི་ཀོན་ཊེཀཊ་འདི་ཚུ་གཅིག་ཁར་ཌིའུ་ཊི་འབད་ནི་འདི་གིས་རང་བཞིན་གྱིས་ར་ད་པོ་ཟི་ཊིབ་ཐོནམ་མས་ཟེར་ཞུ་ནི་ལགས། དམ་ཅིག་ལུ་ར་ཨ་ནི་ཌིའུ་ཊི་འབད་ནི་ཟེར་ཐོན་ཡི་པ་ལགས་གདོང་ཁར། ཏེ་ཨ་ནི་ཨོ་མོ་ཀོ་རོན་འདི་ཁྱད་མེད་ཟེར། ཨ་ནི་ག་དེམ་ཅིག་སྦེ་ཐོབ་པ་ཅིན་ང་རའི་བསམ་འཆར་ཨིན་ཟེར། ག་དེམ་ཅིག་སྦེ་ཐོབ་པ་ཅིན་ཨ་ནི་ཌིའུ་ཊི་འབད་བའི་ཤུལ་ཁར་ཨ་ནི་ལཱ་ལེགས་ཤོམ་ཅིག་སྦེ་ཨ་ནི་སྦེ་ཐོབ་སོང་པ་ཅིན་ཁྱད་མེད་ཟེར་ཞུ་ནི་ལགས། ཏེ་བདེ་སྲུངཔ་ཆ་ཁྱབ་ཀྱིས་མི་ཚུ་ནད་གཞི་ཐོབ་ནི་ལས་སྲུང་ནི་གི་འགན་ཁུར་འབག་དོ་ཡོདཔ་མ་ཚད་ཁོང་རའི་བཟའ་ཚང་གི་ཚ་གྱང་ཚུ་ཡང་ལང་དགོཔ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་ར་འབད་ད་པ་ཅིན་ཁོང་ཆ་ཁྱབ་ཀྱི་གདོང་ལེན་ཚུ་སེལ་ནི་ནང་ཕན་ཐོགས་སྦོམ་སྦེ་ར་འབྱུང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་བསྡུ་སྒྲིག་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལྷན་ཚོགས་དེ་གི་འོག་ལུ་ཡོད་པའི་མདོ་ཆེན་59ལུ་འགོ་ཁྲིདཔ་གིས་བརྟག་ཞིབ་འབད་ནུག། ཏེ་ལྷན་ཚོགས་ཀྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མདོ་ཆེན་གསུམ་ཆ་གཅིག་གིས་དགོས་མཁོའི་དམིགས་དོན་ཚུ་སྒྲུབ་ཚུགས་ཏེ་ཡོདཔ་སྦེ་མཐོང་ནུག། དེ་འབདཝ་ལས་ཁོང་ཆ་ཁྱབ་ཀྱིས་ལཱ་འགན་ཐེབས་ནང་ལུ་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་ཡོད་པ་ཅིན་གོ་གནས་ཡར་སེང་ནང་ལུ་ངོས་ལེན་འབད་འོང་ཟེར་ཨིན་མས། ཨིན་རུང་མདོ་ཆེན་གསུམ་ཆ་གཅིག་དེ་ཅིག་གིས་དགོས་མཁོའི་དམིགས་དོན་ཚུ་སྒྲུབ་མ་ཚུགས་པར་ཡོདཔ་ལས་ལྷན་ཚོགས་ཀྱིས་གྲུབ་འབྲས་བཏོན་མ་ཚུགས་མི་མདོ་ཆེན་ཚུ་གོ་གནས་མར་ཕབ་འབད་ནི་དང་ཡང་ཅིན་དགོངས་ཞུ་འབད་ནི་ནང་བལྟ་དོ་ཡོདཔ་སྦེ་བཀོད་ནུག། ཏེ་ལྷན་ཚོགས་ཀྱིས་ཧེ་མའི་ཟླཝ་ནང་ལུ་ཡང་བཀོད་ཁྱབ་གོ་གནས་ཁར་ཡོད་མི་ཚུ་གི་དོན་ལུ་འགོ་ཁྲིདཔ་གིས་བརྟག་ཞིབ་ཚུ་འབད་དེ་ཡོདཔ་ད་ད་རེས་ཀྱི་བརྟག་ཞིབ་འདི་ཐེངས་གསུམ་པ་ཨིན་མས། བརྟག་ཞིབ་ཐེངས་དང་པ་དང་གཉིས་པའི་ནང་ལུ་དྲུང་ཆེན་18དང་ཡོངས་ཁྱབ་མདོ་ཆེན་44ལུ་ལཱ་གི་གྲུབ་འབྲས་ཀྱི་བརྟག་ཞིབ་ཚུ་འབད་ནུག། ཏེ་ལྷན་ཚོགས་ཀྱིས་འབད་བ་ཅིན་དེ་སྦེ་དབྱེ་ཞིབ་འབད་མི་དེ་ཡང་ལྷན་ཚོགས་ཀྱི་ལམ་ལུགས་ཚུ་བསྐྱར་ཞིབ་དང་ལེགས་བཅོས་འབད་དེ་ཞི་གཡོགཔ་རེ་རེ་བཞིན་དུ་འཛིན་སྐྱོང་གི་ལམ་ལུགས་འཇོན་ཐང་ཅན་ཅིག་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ཧཱ་ས་དམར་རྒེད་འོག་གི་གླང་པ་དང་ནོབ་སྒང་གཡུས་ཚན་གྱི་མི་ཚུ་འཐུང་ཆུ་དང་ཞིང་ཆུ་གི་མཐུན་རྐྱེན་གསརཔ་རྐྱབ་སྟེ་ཡོད་མི་ལུ་སེམས་དང་མ་ལྡན་པར་འདུག། ཏེ་འགྲོ་སོང་དངུལ་ཀྲམ་ས་ཡ་32ལྷགཔ་ཅིག་བཏང་ཡོད་མི་མཐུན་རྐྱེན་དེ་གིས་སྤྱི་འོག་འདི་ནང་ལུ་ཆུ་ཏན་ཏན་སྦེ་བཀྲམ་སྤེལ་འབད་མ་ཚུགས་པར་ཡོདཔ་མ་ཚད་མཐུན་རྐྱེན་འདི་ལོ་གཉིས་ཀྱི་ཧེ་མ་ལས་གྲུབ་སོང་རུང་ད་ལྟོའི་བར་ན་ཡང་མི་སེར་ཚུ་ལུ་རྩིས་མ་སྤྲོད་པར་ཡོདཔ་ཨིན་མས། ཀི་ལོ་མི་ཊར་11ལྷགཔ་ཅིག་གི་ས་ཁར་ཡོད་མི་འཐུང་ཆུ་དང་ཞིང་ཆུའི་རྐ་འདི་གླང་པ་གཡུས་ཚན་ནང་ལས་དུས་ཡུན་ཆུ་ཚོད་གཅིག་དེ་ཅིག་འགྱོ་དགོ་པའི་ས་ཁར་ཆགས་ཏེ་སྦེ་འདུག། ཏེ་ཆུའི་རྐ་འདི་བྱེམ་དང་ཤིང་ཚུ་གིས་སྦེ་གང་དོ་ཡོདཔ་ལས་འཕྲལ་འཕྲལ་ར་མི་ཚུ་གིས་བསལ་དགོ་དོ་ཡོདཔ་ཨིན་མས། ཆུའི་རྐ་འདི་ད་ལྟོ་སྒོ་འབྱེད་མ་འབད་བར་ཡོདཔ་ལས་བརྡ་བྱང་དང་ཡི་གུ་ཚུ་ཡང་ག་ནི་ཡང་མེད་པར་འདུག། ཏེ་གཡུས་ཁའི་མི་ཅིག་གིས་བལྟ་མི་པར་དེ་ནང་ལུ་གཡག་ཚུ་ཆུའི་རྐ་ཁ་ལས་ཕར་རོང་ཆུ་འདི་བརྒལ་ཏེ་སྦེ་འགྱོ་ས་མཐོང་ཚུགས་དོ་ཡོདཔ་ཨིན་མས། ད་རུང་ཆུ་དུང་འདི་ཚུ་འཕྲལ་འཕྲལ་ར་བུད་འགྱོ་དོ་ཡོདཔ་ལས་གཡུས་ཁ་ལུ་མི་མང་ཤོས་ཅིག་ར་ཆུ་མེད་པར་སྡོད་དགོཔ་ཐོན་དོ་ཡོདཔ་སྦེ་བཤད་ཅི། འཐུང་ཆུ་འདི་མར་གཡུས་ཁ་ལུ་བསྐྱལ་ཏེ་གི་སྦེ་ལོ་ངོ་གསུམ་དེ་ཅིག་ཡར་སོ་ཡི། ཏེ་ཨིནམ་ད་ལུ་ལོ་ངོ་ཐེ་རི་བ་རི་སྦེ་མི་སེར་ཚུ་གིས་ཆུ་འཐུང་སྟེ་ཆུ་ལོངས་སྤྱོད་དེ་གི་སྦེ་ཏེ་ལོ་ངོ་གཅིག་དེ་ཅིག་བ་མ་བྱུང་འོང་ཟེར་ཞུ་ནི། ཧེ་མ་མི་སེར་ཚུ་དང་གཅིག་ཁར་ལུ་འཛོམས་ཁ་སླབ་པའི་སྐབས་སུ་ང་བཅས་བུ་བརྒྱུད་ཀྱི་བུ་བརྒྱུད་སྐབས་ལོ་ངོ་500་600་སྦེ་ཏེ་ཆུ་གི་སྟབས་མ་བདེཝ་མ་པ་ལས་མ་ཐོན་པས། ཏེ་དེ་སྦེ་གསུངས་ཏེ་ཏེ་ཨིནམ་ད་ལུ་ད་རེས་ནངས་པ་འཕྲལ་དང་འཕྲལ་ར་ཏེ་སྟབས་མ་བདེཝ་ཨ་ནི་བཟུམ་སྦེ་ཐོན་འོངམ་ད་ལུ་ཏེ་མི་སེར་སེམས་སྦོམ་སྦེ་ར་ཕམ་སྟེ་གཞུང་ལུ་སྐུ་གྱོང་སྦོམ་སྦེ་ར་འཇལ་འོང་མས་ཟེར་ཞུ་ནི་ལགས། ཏེ་ཆུ་དུང་འདི་ངོ་མ་ར་གནམ་དགུན་ལུ་ཁོད་ཀྱིས་སྦེ་གག་འགྱོ་དོ་ཡོདཔ་ལས་མི་ཚུ་གིས་སླབ་མིའི་ནང་ཆུ་དུང་ཚུ་ས་ནང་ལུ་བཙུགས་དགོཔ་ཅིག་ཨིན་རུང་ས་གོ་ལ་ལུ་ཅིག་ནང་ལས་ཕར་ཕྱི་ཁར་འདུག་ཟེར་ཨིན་མས། ཁོང་ཆ་ཁྱབ་ཀྱིས་ཆུ་དུང་ཚུ་འཐུ་ནི་གི་རྩིས་རྐྱབ་ཡོདཔ་ཨིན་རུང་ཆུ་དུང་སྦོམ་འབད་ནི་འདི་གིས་ལཱ་ཁག་བཏང་དོ་ཡོདཔ་ཨིནམ་མ་ཚད་ག་དེ་ཅིག་སྦེ་འཐུ་ཚུགས་ཏེ་ར་འབད་རུང་ཡུདཔ་ཅིག་ཁ་ལས་ཆུ་ཐོན་འགྱོཝ་མས་ཟེར་བཤད་ཅི། ཨིན་རུང་ཆུ་འོང་ནི་མེད་པའི་སྒང་ལས་གཡུས་ཁ་ལུ་ཆུ་འདི་ཨོམ་ཆུ་ནང་ལས་དབོག་དགོཔ་ཐོན་ཏེ་སྦེ་ཡོདཔ་མ་ཚད་ལ་ལུ་ཅིག་སྒྲུབ་ཆུ་ལུ་ཡང་བརྟེན་དགོ་དོ་ཡོདཔ་ཨིན་མས། ཏེ་ནུབ་སྒང་སྤྱི་འོག་འདི་ནང་ལུ་ཁྱིམ་གུང་པ་60་ལྷགཔ་ཅིག་ཡོདཔ་ཨིན་མས། ང་བཅས་ནང་ཡོད་མི་འདི་ཚུ་ད་ཆུ་ཐག་རིང་ས་ལས་ནཱ་ཆུ་མ་གཅིག་གིས་མེད་ལགས། འདི་ཨ་ཙི་རེ་གིས་མེད། འདི་ནང་རྩ་མི་ཚུགས་ལགས། མི་ག་ར་ཅིག་འོང་ནི། ཏེ་མི་ལ་མེད་གནམ་མེད་ས་མེད་དཀའ་ལས་ཨིན་ལགས། ད་འདི་བཟོ་ནི་གི་ཐབས་ཅིག་ཏེ་ག་དེ་སྦེ་ཡོད་ག་མ་ཤེས་ལགས། འཐུང་ཆུ་འདི་ལགས་ནོར་དོ་མི་དོ་བསྡོམས་ད་ཨ་ནི་སྦེ་སི་སྐྱེ་དོ་ལགས། ད་རེས་ཨ་ནི་ཏེ་གནམ་ཁཝ་རྐྱབ་ཁྱེགས་ཀྱིས་བསྡམས་ཏེ་ཆུ་འདི་མེད་པར་དང་ཅ་ན་གནམ་མེད་ས་མེད་དཀའ་ངལ་མེད་ད་ལགས། ཟླཝ་ལོ་ཨིན་པས་དོ་ལགས། ད་ཆུ་འདི་ནང་ད་འཇམ་ས་མེད་སྨོ། མར་འགྱོ་དགོ། ཏེ་ང་བཅས་ཁྱིམ་ནི་ཨ་ནཱ་ཨིན། ཡར་དོ་མར་དོ་ག་འདྲ་ཅིག་དགོ་ཡོད་ལགས། དཔེ་ཆ་ལྟ་ནི་གོ་སྐབས་ཡང་མིན་འདུག་ལགས། ད་ཝེ་ཀེ་ཤཱན་ནང་ལུ་འབད་བ་ཅིན་སི་ཊོ་རི་བུཀ་རེ་ལྷབ་ཨིན་བཟུམ་སྦེ་སྡོདཔ་མས་ལགས། ལ་ལུ་སི་ཊུ་ཌེནཊ། བཊ་ང་བཅས་ཀྱི་ད་ལུ་ཨིན་བཟུམ་ཅིག་མིན་འདུག་ལགས། གོ་སྐབས་མིན་འདུག་ལགས། ཆུ་གི་ཕམ་གྱི་ཆ་རོགས་འབདཝ་འབད་ས་སྡོད་དགོ་པས་ལགས། ཏེ་རྫོང་ཁག་སོ་ནམ་འགོ་དཔོན་དཀར་ཆུང་གིས་སླབ་མི་ནང་ལུ་ས་གོ་ལ་ལུ་ཅིག་ནང་ཆུ་དུང་ཚུ་སའི་འོག་ལུ་བཙུགས་མ་ཚུགས་པར་ལུས་མི་འདི་ཡང་སའི་གནས་སྟངས་དང་འཁྲིལ་ཏེ་ཨིན་ཟེར་བཤད་ཅི། ད་རུང་རྫོང་ཁག་སོ་ནམ་འགོ་དཔོན་གྱིས་འབད་བ་ཅིན་ཆུ་དུང་ཚུ་ན་ཧིང་ལས་ཁག་འབག་གི་བཅོ་ཁ་རྐྱབ་སྟེ་ཡོདཔ་མ་ཚད་རྒེད་འོག་དང་རྫོང་ཁག་བདག་སྐྱོང་གིས་ཡང་བཅོ་ཁ་རྐྱབ་ཅི་ཟེར་ཨིན་མས། ད་ང་བཅས་མི་ཤིན་མེད་པ་ཅིན་རྫོང་ཁག་ལུ་ལཱ་ཁག་རྐྱབ་མི་ལགས། ཨ་ནི་སྦེ་འབདཝ་ད་ལུ་ཐད་ཀར་དུ་ང་བཅས་མི་སེར་ལུ་བཅོ་མ་ཚུགས་མི་གནས་སྟངས་ཨ་ནི་སྦེ་ཨིན་ཟེར་ཞུ་ཡི་ལགས། ན་ཧིང་གཞེས་ཧིང་ལས་འཆར་གཞི་ཅིག་འདུག་ལགས། ད་ལས་འགུལ་ཁོ་ར་ལས་ཏེ་མི་ཤིན་ཅིག་ཉོ་སྦེ་ཏེ་ཨ་ནི་བཟུམ་མའི་དཀའ་ངལ་ཡོདཔ་ད་ལུ་ང་བཅས་ལུ་གནང་སྦེ་ཨ་ནི་བཅོ་ཁ་འབད་ནི་གི་དེ་ནུག་ལགས། ཨིན་རུང་ཏེ་ད་ལྟོ་ཀོ་བིཌ་གནས་སྟངས་ནང་སྦེ་འབདཝ་ད་ལུ་ཏེ་ཨ་ནི་ཚུ་མཁོ་སྒྲུབ་འབད་མ་ཚུགས་པས་ལགས། ཨིན་རུང་ང་བཅས་ཀྱིས་ཏེ་ཡར་གཅིག་ཁར་འབྲེལ་བ་འཐབ་སྟེ་ར་ཡོད་ལགས། ད་ཡར་ལས་མི་ཤིན་ཅིག་ཐོབ་སྟེ་འབད་བ་ཅིན་དེ་འཕྲལ་ལས་ང་བཅས་ཀྱིས་ཆུ་འདི་ཡོདཔ་ཅིག་སྦེ་འབད་ནི་གི་མནོ་བསམ་བཏང་དོ་ལགས། ད་རུང་ཁོ་གིས་སླབ་མི་ནང་ལུ་ལས་འགུལ་འདི་ཁག་འབག་འདི་གིས་རྫོང་ཁག་དང་རྒེད་འོག་བདག་སྐྱོང་ལུ་རྩིས་སྤྲོད་དེ་སྦེ་ཡོད་རུང་བཅོ་ཁ་རྐྱབ་དགོཔ་ཡོདཔ་ལས་མི་སེར་ཚུ་ལུ་རྩིས་མ་སྤྲོད་པར་ཡོདཔ་ཨིན་མས། མི་སེར་གྱིས་ཞུ་བ་ཕུལ་མི་འདི་བརྟེན་ལགས། ད་ང་བཅས་མི་སེར་ལུ་སྤྲོད་མ་ཚུགས། སྤྲོད་མ་ཚུགས་མི་འདི་ད་ང་བཅས་དང་ང་བཅས་ཡར་གྱི་ད་ལྟོ་བཟུམ་མའི་གི་གནས་སྟངས་ཨ་ཙི་རེ་དཀའ་ངལ་ཐོན་ཐོན་ས་ར་དེ་མས་ལགས། ཨ་ནི་སྦེ་འབདཝ་ད་ལུ་མི་སེར་ལུ་སྤྲོད་པ་ལུ་ཁོང་བསམ་མི་ཚུགས་པས་ལགས། ད་ང་བཅས་ཀྱིས་ཨ་ནི་བཟུམ་མའི་གི་གནས་འཆམ་ཕྱི་མི་བཅོ་ཁ་རྐྱབ་མི་ཨིན་མི་ཆ་མཉམ་ང་བཅས་བཅོ་ཁ་རྐྱབ་ཚར་ཞིནམ་ལས་དེ་ལས་ང་བཅས་ཆུ་གི་ཚོགས་པ་ཅིག་ཡང་ཚོགས་ཞིནམ་ལས་དེ་ལས་ཏེ་མི་སེར་ལུ་ང་བཅས་ཀྱིས་སྤྲོད་ནི་གི་འཆར་གཞི་བརྩམ་དོ་ཟེར་ཞུ་གེ་ལགས། ཏེ་ལས་འགུལ་དེ་ནང་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཡང་ནོར་བ་ཐོན་ཏེ་ཡོདཔ་སྦེ་མཐོང་ནུག། ཨིན་རུང་བཅོ་ཁ་རྐྱབ་དགོཔ་ཡོད་མི་ཚུ་འབད་མ་ཚར་ཚུན་ཚོད་གླང་པ་དང་ནུབ་སྒང་གཡུས་ཚན་གྱི་མི་སེར་ཚུ་གིས་ཆུ་འདི་དང་ཕུ་བཟུམ་སྦེ་ར་དབོག་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་སྐྱིད་ཆུ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། དེ་བཟུམ་སྦེ་ཧཱ་རྫོང་ཁག་ས་དམར་རྒེད་འོག་གླང་པ་དང་ནུབ་སྒང་གི་སྤྱི་འོག་ཚུ་གི་མི་སེར་ཚུ་གིས་སླབ་མིའི་ནང་ཁོང་གི་གཡུས་ཚན་གྱི་ལྟག་ལུ་ཡོད་མི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཤིང་བཏོན་ནི་ལཱ་ཚུ་འབད་མི་དེ་གིས་ཁོང་ལུ་ཕན་པ་བ་གནོད་པ་མང་སུ་འདུག་ཟེར་ཨིན་མས། མི་སེར་ཚུ་གིས་བཤད་མིའི་ནང་ཤིང་བཏོན་ནི་གི་དོན་ལུ་ལམ་བསལ་མི་དེ་གིས་ཁྲིམས་འགལ་གྱི་ཐོག་ལས་ཤིང་བརྡབ་མི་ལེ་ཤ་ཐོན་བཅུག་སྟེ་ཡོད་ཟེར་ཨིན་མས། དོ་རུང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ཕྱགས་སྙིགས་ཚུ་བཀོ་མི་དང་ཁོང་གི་སོ་ནམ་ཞིང་ལམ་ཡང་མེདཔ་བཏང་སྟེ་ཡོདཔ་སྦེ་ཁ་ཉེས་བཀལཝ་ཨིན་མས། གཡུས་ཁའི་མི་ཚུ་ལུ་ཚ་གྱང་ལེ་ཤ་ཡོད་པའི་གྲས་ལས་ཚ་གྱང་ཆེ་ཤོས་དེ་ར་ཤིང་བཏོན་ནི་ལཱ་ཚུ་ལོག་འཕྲོ་མཐུད་པའི་སྒང་ལས་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་སྣུམ་འཁོར་ཊི་པར་ཊརཀ་ཚུ་གིས་འཕྲལ་ཁམས་ཅིག་ཁར་ཉམས་བཅོས་འབད་དེ་ཡོད་མི་ཁོང་གི་སོ་ནམ་ཞིང་ལམ་དེ་མེདཔ་བཏང་འོང་ཟེར་ཨིན་མས། ཏེ་སོ་ནམ་ཞིང་ལམ་དེ་ཉམས་བཅོས་འབད་དོ་ཡོདཔ་ལས་ཤིང་བཏོན་ནི་ལཱ་ཚུ་མཚམས་འཇོག་འབད་དེ་བཞག་ནུག། སོ་ནམ་ཞིང་ལམ་ཀི་ལོ་མི་ཊར་5་དེ་ཅིག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་དང་གཡུས་ཁའི་མི་ཚུ་གཅིག་ཁར་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ལམ་འདི་དག་འདི་རྡོ་རུག་གཞིབ་ནིའི་དོན་ལུ་དངུལ་ཀྲམ་འབུམ་68དེ་ཅིག་འགྲོ་སོང་བཏང་ཡོདཔ་ད་ལཱ་འདི་ད་རེས་མཇུག་བསྡུ་རན་དོ་ཡོདཔ་ཨིན་མས། ལམ་འདི་ག་དེམ་ཅིག་ཉམས་བཅོས་སྦེ་བཟོ་སྟེ་འབད་རུང་ཏེ་NRDCL་གི་ཊཱག་འདི་ཚུ་ཏེ་གྱངས་ཁ་མེདཔ་སྦེ་འོངམ་ལས་ཏེ་ང་བཅས་ས་གོ་ནང་གནམ་མེད་ས་མེད་སྟབས་མ་བདེཝ་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་དེ་གཅིག་འདི་ག་ཅི་སྦེ་ཟེར་བ་ཅིན་ཕྱགས་སྙིགས་ལས་བརྟེན་ཏེ་ཐོནམ་མས་ཟེར་ཞུ་ནི་ཨིན་ལགས། ཕྱགས་སྙིགས་འདི་ཁོང་གིས་ཡར་ལས་འོངམ་ལས་ཊི་པར་གྱིས་རྒྱབ་ཁར་འདེགས་འབག་འོང་། དེ་ལས་ཡར་ང་བཅས་ཀྱི་འཐུང་ཆུ་གི་ས་གོ་ནང་ལས་ཏེ་ག་ཚོད་ས་ལས་བླུགས་བཞག། ཏེ་ཨ་ནི་ཅིག་སྟབས་མི་བདེ་ཟེར་ཞུ་ནི་ཨིན་ལགས། དེ་གིས་མ་ཚད་གཡུས་ཁའི་མི་ཚུ་གིས་འབད་བ་ཅིན་ཤིང་བཏོན་མི་དེ་གིས་ཁོང་གི་ཆུའི་རྐ་ཚུ་ཡང་གནོད་ནི་མས་ཟེར་ཚ་གྱང་ལངས་ཏེ་འདུག། ཏེ་སྤྱི་འོག་གི་ཆུ་མཛོད་ཁང་ཅིག་རྐྱབ་པའི་ཤུལ་ལུ་ཆུའི་རྐ་དེ་གི་སྦོ་ལོགས་ཁར་ཤིང་བཏོན་སའི་ས་གོ་ཅིག་ཡོད་མི་དེ་གི་ཁ་ཐུག་འགྱོ་སའི་ལམ་དེ་ལོ་གཅིག་དེ་ཅིག་གི་ཧེ་མ་བསུབ་ཡོདཔ་ཨིན་མས། ཁོང་གིས་ཤིང་བརྡབ་སའི་ས་གོ་འདི་པུ་ར་ང་བཅས་འཐུང་ཆུ་གི་རྐ་འགོ་ལས་འབདཝ་ལས་བརྟེན་ཏེ་ཏེ་ང་བཅས་འཐུང་ཆུ་ནང་ཨ་ཙི་སྟབས་མ་བདེཝ་ཐོན་མས་ཟེར་ཞུ་ནི་ཨིན། ཡར་ལས་ནི་ཆུ་སྦོམ་སྦེ་མེད་ལགས། ཏེ་ཆུ་འདི་ཕར་ལས་བཙག་ཚུར་ལས་བཙག་སྦེ་ཏེ་ཆུ་ཨ་ཙི་རེ་ཨ་ཙི་རེ་མས་བཅུད་སྡོམ་རྐྱབ་སྟེ་གིས་སྦེ་ཏེ་ཨ་ནི་སྦེ་བཟོ་བཟོཝ་ཨིན། ཏེ་ཤུལ་ལས་ཆུ་སྐམ་ནི་གི་ཉེན་ཁ་ཡང་སྦོམ་འདུག་ཟེར་ཞུ་ནི་ཨིན་ལགས། ཏེ་སོ་ནམ་ཞིང་ལམ་ཉམས་བཅོས་ཀྱི་དོན་ལུ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ལོ་ལྟར་བཞིན་དུ་རྒེད་འོག་གི་རྒཔོ་ལུ་མ་དངུལ་ཚུ་རྩིས་སྤྲོད་དོ་ཡོདཔ་ཨིན་མས། ཨིན་རུང་མི་སེར་ཚུ་གིས་འབད་བ་ཅིན་ད་རེས་ཀྱི་མ་དངུལ་འདི་གིས་ལམ་བཅོ་ཁ་རྐྱབ་ནི་མི་ལང་དོ་ཡོདཔ་ལས་ལས་འཛིན་གྱི་ཁ་ཐུག་ལས་མ་དངུལ་འདི་ཡར་སེང་འབད་དགོཔ་སྦེ་ཨིན་མས། ཏེ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ལུང་ཕྱོགས་འཛིན་སྐྱོང་པ་ཀུན་ལེགས་བསྟན་འཛིན་གྱིས་སླབ་མིའི་ནང་ལམ་ལུགས་དང་སྒྲིག་གཞི་ཚུ་ལས་བརྟེན་མ་དངུལ་འདི་ཡར་སེང་འབད་ཐབས་མེད་ཟེར་བཤད་ཅི། 2015ཚུན་ཚོད་ར་དེ་ད་ག་ར་ཉམས་བཅོས་དང་དེ་ཚུ་ང་བཅས་NRDCL་གིས་ར་འབད་དེ་ནུག་ལགས། དེ་འདི་ལགས། 16ལས་འབད་ཞིནམ་ལས་དེ་ལས་ཨ་ནི་ང་བཅས་ཀྱི་ཀི་ལོ་མི་ཊར་རེ་རེ་ལུ་ང་བཅས་ཐོབ་ཐང་ཅིག་ཡོདཔ་ཨིན་ལགས། མ་པ་ཁོ་ར་ངོ་མ་ཕར་ལུ་ཀི་ལོ་མི་ཊར་4ལྷགཔ་ཅིག་ར་མས། ཏེ་དེ་འབདཝ་ད་ལུ་ང་བཅས་ཀྱི་ཡར་མི་སེར་གྱི་གཡུས་ཚན་ནང་བརྒལ་ཞིནམ་ལས་ཀི་ལོ་མི་ཊར་5.5དེ་ཅིག་འདུག་པ་ལགས། ལོ་ལྟར་བཞིན་དུ་འབུམ་གཅིག་དང་སྟོང་ཕྲག་33ཨ་ནི་རེ་སྤྲོད་དེ་ལགས་ང་བཅས། ཨ་ནི་ཐོ་ཁུངས་དེ་སྦེ་བཟོ་བཞག་མི་འདི་རུང་NRDCL་གིས་བཟོ་བཟོཝ་མེན་པར་འདི་གཞུང་གིས་ར་ཐོབ་ཐང་དེ་ཅིག་འདུག་པ་ལགས། དོ་རུང་ཁོ་གིས་སླབ་མིའི་ནང་མ་གཞི་ས་གོ་འདི་ནང་ཤིང་བཏོན་ནིའི་འཆར་གཞི་འདི་ལོ་ལྔ་གི་དོན་ལུ་སྦེ་བརྩམས་ཡོདཔ་ཨིན་རུང་ཁོང་རའི་བར་ན་ཁ་འཆམ་སྟེ་ཡོད་མི་དང་འཁྲིལ་ཆུའི་རྐ་གི་སྦོ་ལོགས་ཁ་ལས་ཕར་ཤིང་བཏོན་ནིའི་ལཱ་ཚུ་མི་འབད་ཟེར་ཨིན་མས། དེ་ལས་ཁྲིམས་འགལ་གྱི་ཐོག་ལས་ཤིང་བརྡབ་མི་གི་ཐད་ཁར་ཡིག་ཚང་གི་ཁ་ཐུག་ལས་རྩ་འགེངས་ཏེ་ལྟ་རྟོག་འབད་ནི་དཔའ་བཅམ་ཡོད་རུང་སྲུང་སྐྱོབ་ཀྱི་གནད་དོན་ལུ་བརྟེན་འབད་མ་ཚུགས་ཟེར་ཨིན་མས། གནམ་ལོ་2019ཚུན་ཚོད་ར་ཏེ་ང་བཅས་ཀྱི་ཤིང་གི་མཛོད་ཁང་ཌི་པོཊ་འདི་ཡང་ཡར་གཡུས་ཚན་འདི་བརྒལ་འགྱོཝ་ད་ཡར་ཐང་སྦོམ་ཅིག་ཡོདཔ་ཨིན་ལགས། ཨ་ནཱ་ལས་ཨིན་པས་ལགས། ཏེ་ང་བཅས་ཀྱིས་ཤིང་ཡར་བཞག་བཞག་ས་ར་འདི་ནང་ལུ་ཏེ་ཌི་པོཊ་ནང་ལས་ཤིང་དེ་སྦེ་ར་འཐུ་འབག། ཁོ་ར་ཡར་གྱི་མི་སེར་འདི་ཚུ་ནང་མས། ཨ་ནི་སྦེ་འབདཝ་ད་ལུ་འདི་ཚུ་གིས་ཤིང་ཨ་ནི་སྦེ་བཏོག་འབག། ཏེ་ང་བཅས་ཀྱི་ལྟ་མི་འདི་ཚུ་གིས་སྲུང་སྐྱོབ་རེ་འབད་འབདཝ་ད་འདི་ཚུ་ལུ་ཧེ་ད་ཚུ་ནང་ལུ་མི་གི་ཚེ་སྲོག་ལུ་གནམ་མེད་ས་མེད་ཀྱི་ཉེན་ཁ་སྦོམ་འདུག་ཟེར་སླབ་སྦེ་ང་བཅས་ཤིང་གི་ཌི་པོཊ་འདི་ཡར་མ་བཞག་པར་མར་ཚ་པའི་ལུ་སྦེ་སྤོ་བཤུད་འབད་མི་འདི་ཨ་ནི་སྦེ་ཨིན་ཟེར་ཞུ་ནི། ཨིན་རུང་ཁོ་གིས་སླབ་མིའི་ནང་ཡིག་ཚང་འདི་གིས་ལམ་འདི་བདའ་སྟེ་འགེབས་སྲུང་ཅིག་རྐྱབ་ནིའི་འཆར་གཞི་བརྩམས་དོ་ཟེར་ཨིན་མས། ཏེ་གླང་པ་དང་ནོར་བུ་སྒང་ལུ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ནགས་ཚལ་འཛིན་སྐྱོང་གི་འཆར་གཞི་དང་པ་འདི་སྤྱི་ལོ་2010ལས་འགོ་བཙུགས་སྤྱི་ལོ་2019ལུ་མཇུག་བསྡུ་ནུག། ད་རུང་ལོ་10གྱི་འཆར་གཞི་ཐེངས་གཉིས་པ་འདི་མགྱོགས་པ་ར་འགོ་བཙུགས་ནི་ཨིནམ་ལས་མི་སེར་ཚུ་དང་ལས་འཛིན་གྱི་བར་ན་མ་འགྲིགཔ་ཚུ་ཐོན་ཐོན་ས་ར་སྡོད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་སྐྱིད་ཆུ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ན་ནོང་རྒེད་འོག་ནང་ལས་ཚ་ཚི་གུ་རམ་བཏོན་ནི་འདི་ཡོངས་གྲགས་ཐོན་ཏེ་ཡོདཔ་མ་ཚད་ན་ནོང་དང་ཚ་ཚི་སྤྱི་འོག་གི་མི་སེར་མང་ཤོས་ཅིག་ར་འོང་འབབ་གཙོ་བོ་ཚ་ཚི་གུ་རམ་ལུ་བརྟེན་བཟོ་དོ་ཡོདཔ་ཨིན་མས། ཏེ་མི་ཚུ་གིས་ཚ་ཚི་གུ་རམ་བཟོ་སྟེ་ལོ་ངོ་བཅུ་ཕྲག་ལས་བཅད་དེ་འགྱོ་དོ་ཡོདཔ་མ་ཚད་ད་རེས་ཡང་རང་ལུགས་ཀྱི་ཐོག་ལས་ཚ་ཚི་གུ་རམ་ཚུ་བཟོ་སྟེ་ར་འདུག། ཚ་ཚི་གུ་རམ་འདི་གུང་ཇའི་ཁུ་བ་བསྐོལ་ཞིནམ་ལས་བཟོཝ་ཨིན་མས། ཚ་ཚི་གུ་རམ་བཟོ་ནི་གི་དོན་ལུ་མི་སེར་ཚུ་གིས་དང་པ་ར་ཞིང་ནང་ལས་གུང་ཇ་བསྡུ་ཞིནམ་ལས་གུང་ཇའི་ཁུ་བ་བཙིར་ས་ལུ་བསྐྱལཝ་ཨིན་མས། ཏེ་གུང་ཇ་འདི་རྩིཝ་འཇམ་ཐབས་ལུ་ད་རེས་ནངས་པའི་འཕྲུལ་ཆས་འདི་ར་ལག་ལེན་འཐབ་ཨིན་མས། ང་ར་ལོ་16དང་17དེ་ཅིག་སྦེ་སྡོདཔ་ད་ར་གུང་ཇ་གི་ལཱ་ཚུ་འབད་ནི་འགོ་བཙུགས་ཅི། ཏེ་གུང་ཇ་གི་འོང་འབབ་ཚུ་ཡང་བཟོ་ཚུགས། དེ་གི་ནང་ལས་གུང་ཇ་འདི་ཕར་ཚུར་འགྱོ་རུང་ཆོམ་སྦེ་ཡང་འབག་ནི་ཡོད། དེ་གིས་སྦེ་གུང་ཇ་གི་ལཱ་འདི་འཕྲོ་མཐུད་དེ་ར་འབད་ཚུགས་ཏེ་ཡོད། ང་གིས་ཚ་ཚི་གུ་རམ་བཟོ་ཐངས་འདི་ང་རའི་ཨ་པ་གི་བཟོ་ཐངས་བལྟ་སྟེ་ར་ཤེས་ཅི། དེ་ལས་ཚུར་ཚ་ཚི་གུ་རམ་བཟོ་ཡི་ར་སྡོདཔ་མ་ཚད་ ན་གཞོན་ཚུ་ལུ་ཡང་སྟོན་བྱིན་དོ། རྒུན་ཇའི་ཁུ་བ་འདི་འགྱིབ་དམ་ནང་ལུ་དེད་དེ་ཁྱིམ་ནང་འབག་འགྱོཝ་ཨིན་མས། དེ་ལས་ཁུ་བ་འདི་རྫམ་ནང་ལུ་དཀྲུག་ཅི་ར་དུས་ཡུན་ཆུ་ཚོད་7དེ་ཅིག་གི་རིང་ལུ་བསྐོལ་དགོ་པས། ཏེ་ཚ་ཚི་གུ་རམ་འདི་བཟོ་ནི་གི་དོན་ལས་རིག་རྩལ་ཚུ་དགོཔ་ཨིན་མས། ཚ་ཚི་གུ་རམ་བཟོཝ་ད་ལུ་ཚིག་མ་བཅུག་པར་སེར་རུག་རུག་སྦེ་བཙོ་ནི་གི་དོན་ལུ་དཀྲུག་ཅི་ར་བཞག་དགོ། ད་རུང་དཀྲུག་ཅི་ར་སྡོད་པའི་སྒང་ལས་བཙོག་པ་ཚུ་ཡང་མེདཔ་སྦེ་བཟོ་ཚུགས། ཏེ་ཚ་ཚི་གུ་རམ་འདི་ཚུ་དབྱིབས་མ་བཟོ་བའི་ཧེ་མ་དབྱིབས་བཟོ་ནི་གི་དོང་ནང་ལུ་གེ་ཛའི་ཕྱེ་བླུགས་ཏེ་སྦེ་དབྱིབས་བཟོཝ་ཨིན་མས། གློག་མེ་གི་ཐགཔ་ཡོད་པའི་ལོ་རྒྱུས་གོ་རུང་ད་ལྟོ་ཚུན་ཚོད་མ་ཐོབ། ཏེ་མགྱོགས་པ་ར་ཐོབ་ཟེར་སླབ་དེས། ཏེ་ཐགཔ་འདི་ཡོད་པ་ཅིན་ད་རེས་བཟུམ་སྦེ་དུ་པ་ནང་ལཱ་ཁག་མི་བཏང་ནི་ཨིནམ་མ་ཚད་ཐབས་ཤེས་ཡང་ལག་ལེན་འཐབ་མི་དགོ་ནི་མས། ཤིང་གངམ་མེད་ཟེར་བཏོག་པ་ལུ་ཡང་འཇམ་ཏོང་ཏོ་ཅིག་མེད། ཚ་ཚི་གུ་རམ་ཟམ་གང་བཙོ་བཙོཝ་ལུ་ཐབས་ཤེས་ཉུང་ཤོས་ར་དུམ་གསུམ་ལས་བཞི་དེ་ཅིག་དགོ། ཨ་ནི་གིས་སྦེ་གློག་མེ་གི་ཐགཔ་ཡོད་པ་ཅིན་ཁྱད་པར་སྦོམ་སྦེ་ར་ཆགས་ནི་མས། ཚ་ཚི་གུ་རམ་ལགས་ད་ཡོངས་གྲགས་ཅིག་ཏེ་ག་ཏེ་ལས་མ་ཐོན་མི་ཅིག་འབད་ནི་གིས་ཏེ་ང་བཅས་ཀྱིས་ཨ་ཙི་བཟོ་དགོ་མནོ་མི་ལགས། ཏེ་ལྷག་དགོ་མནོ་མི་ལགས། ཏེ་ད་ནཱ་སྦེ་ལྷག་པའི་སྒང་ར་ཨིན་ལགས་ང་བཅས་ཡང་། རྐྱེན་ངན་མ་པ་ཁག་ཏ་ཟེར་མིན་འདུག་ལགས། ཚདཔ་ཚི་ཏེ་ཨ་ནི་མེ་གི་རྩ་བ་བཞག་མ་ཚུགས། ཏེ་མེ་འདི་ཏེ་གྷན་ཊ་4-5དེ་ཅིག་ར་བཏང་དགོ་ལགས། ཚ་ཚི་གུ་རམ་བཟོ་ནི་འདི་ལཱ་ཁག་ཡོད་དེ་ར་འབད་རུང་མི་ཚུ་གིས་ལཱ་འདི་བཀོ་བཞག་ནི་གི་རེ་བ་མིན་འདུག། ཏེ་ཚ་ཚི་གུ་རམ་བཟོ་ནི་གི་དོན་ལུ་སྤྱི་འོག་གཉིས་ཀྱི་ཁྱིམ་གུང་པ་100ལྷགཔ་ཅིག་གིས་རྒུན་ཇ་གི་ལཱ་འབད་དོ་ཡོདཔ་ཨིན་མས། ཚ་ཚི་གུ་རམ་བཙོང་སྟེ་སྦེ་ལོ་ངོ་བཅུ་ཕྲག་ལས་བཅད་དེ་སོང་ཡི། ཨིན་རུང་ཚ་ཚི་གུ་རམ་བཟོ་ནི་འདི་ལ་ལུ་ཅིག་གིས་ལཱ་ཁག་པས་ཟེར་སླབ་མས། དེ་འབདཝ་ད་ང་བཅས་ཀྱི་འོང་འབབ་འདི་ཚ་ཚི་གུ་རམ་འདི་ར་མ་གཏོགས་ཚོད་བསྲེ་གི་ལཱ་ང་བཅས་ཀྱིས་འབད་ནི་ར་མེད། རྒུན་ཇ་གི་འདབ་མ་དང་པགས་ཀོ་ཚུ་ནོར་གྱི་ཆག་སྦེ་བྱིན་དོ། ཏེ་ཚ་ཚི་གུ་རམ་ཉོ་མི་ཚར་གཅིག་གུ་འོང་ནི་མེད་རུང་ལ་ལུ་ཅིག་གིས་ཆག་100ལས་བཅད་དེ་ཉོ་འབག་ནི་ཡོད། ཏེ་དེ་བཟུམ་སྦེ་ལ་ལུ་ཅིག་གིས་ཚ་ཚི་གུ་རམ་གོང་10ལས་15གི་བར་ན་ཉོ་མི་ཐོན་ནི་ཡོད། དེ་གིས་སྦེ་འོང་འབབ་ཧ་ལམ་འདི་བཟོ་ཚུགས་པས། ཏེ་མི་ཚུ་ཚ་ཚི་གུ་རམ་ལུ་བརྟེན་ལོ་རེ་ནང་འོང་འབབ་དངུལ་ཀྲམ་སྟོང་ཕྲག་20ལས་200,000དེ་རེ་བཟོཝ་ཨིན་མས། རྒྱལ་སྤྱིའི་ཞིབ་འཚོལ་ཚུ་དང་འཁྲིལ་བ་ཅིན་ཚ་ཚི་གུ་རམ་འདི་གིས་གཟུགས་ཁམས་འཕྲོད་བསྟེན་ལུ་ཕན་ཐོགས་ཡོདཔ་མ་ཚད་ནད་གཞི་ཚུ་ཡང་དྲག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་བསྡུ་སྒྲིག་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་ནེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འདི་ཤུལ་མའི་བདུན་ཕྲག་ནང་ལུ་ལོག་སྟེ་ར་ཕུལཝ་ད་གཅིག་ཁར་ཡང་བསྐྱར་དུ་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།